ཧེ་ལོ་བུད་ནི་སི་ཝིལ་ཨིན་ཇི་ནིར་ག་ར་ལུ། ཏེ་ད་རིས་འདི་ང་གིས་སི་ལེབ་ཊོབ་རི་ཨིན་ཕོརསི་མེནཊ་ག་དེ་སྦེ་ཨོ་ཊོ་ཀེཌ་ནང་ག་དེ་སྦེ་འབྲི་ནི་ཨིན་ན་ཨ་ནི་ནཱ་བུ་ཚུ་ལུ་ཕུལ་ནི་བཏུབ་གོ་ལགས། སོ་ཨ་ནི་ ए हे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. ནཱ་ལུ་ང་བཅས་ཀྱིས་ཕརསཊ་འདི་2.4 དང་1.2 ཌའི་མེན་ཤཱན་གྱི་ཨ་ནཱ་ལུ་འབད་ནི་ལགས། ཏེ་སོ་སོ་ནང་སེམ་སྦེ་ར་སྡོད་འོང་། དེ་འབདཝ་ད་ང་བཅས་ཀྱིས་ཕོར་མུ་ལ་ཡུསི་འབད་དགོ་ལགས། ཨ་ནི་འབདཝ་ད་ལུ་L by 4 ཟེར་སྨོ་ལགས། ཏེ་ང་བཅས་ཀྱི་ཡར་གྱི་ལེནཐ་འདི་2.4 དེ་འབདཝ་ད་སྨོ་ལགས། ཌིཝའིཌེཌ་བའི་4 འབདཝ་ད་ལུ་ག་དེམ་ཅིག་འདུག། 600 ཐོནམ་མས་པ་ཏེ་སྨོ་ལགས། ཨ་ནི་འདི་ समझ रहे हो? समझ रहे हो आप? समझ रहे हो ना? MM ནང་ཨིན་བཏུབ་གོ་ལགས། ག་ར་གིས་མཁྱེན་དོ་འོང་ཨ་ནི་འདི། སོ་L by 4 ཕོར་མུ་ལ་འདི་ནཱ་ལུ་ཡུསི་འབད་ནི་ལགས། ད་ལྟོ་ང་གིས་ཨ་ནི་འདི་སིམ་པཱལ་ཝེ་ནང་ཨིན་ལགས། ཨ་ནི་འདི་ཨ་ནི་སྦེ་བཞག་སྦེ་ཨེསི་ཨེ་རེ་ཕ་རེནསི་བཟུམ་ཅིག་སྦེ་ང་གིས་འདི་བཞག་མི་འདི་རེ་ཕ་རེནསི་བཟུམ་ཅིག་སྦེ་བཞག་བཞགཔ་ཨིན་ལགས། ཨ་ནི་འདི་བཏུབ་གོ་ལགས། སོ་ང་བཅས་ཀྱིས་ཨ་ནི་འདི་ཨོ་ཊོ་ཀེཌ་གི་སྐོར་ལས་ཌོ་རིང་དང་ཨ་ནི་འདི་ཚུ་གི་ཤེས་ནི་གི་དོན་ལས་ང་གིས་ཨ་ནི་ཌིསི་ཀིརིཔ་ཤཱན་བོགསི་ནང་འདྲེན་སྦེ་ལིངཀ་འདི་ཚུ་ག་ར་བཀོད་སྦེ་བཞག་འོང་། སོ་ཨ་ནཱ་ལུ་ནཱ་བུ་ཚུ་གིས་འགྱོ་སྦེ་སྨོ་ལགས། སོ་མ་ཤེསཔ་འདྲཝ་ཅིག་འབད་བ་ཅིན་ནཱ་ལུ་བལྟ་ནི་ལགས་བཏུབ་གོ་ལགས། ཌོ་རིང་ཊུལསི་གི་སྐོར་ལས་དང་དེ་ལས་ཨ་ནི་འདི་ཚུ་ལགས། སོ་ཨ་ནི་འདི་ང་བཅས་ཀྱི་རི་ཨིན་ཕོརསི་མེནཊ་ཨིན་ལགས། རི་ཨིན་ཕོརསི་མེནཊ་ཊོབ་རི་ཨིན་ཕོརསི་མེནཊ། སོ་ཨ་ནཱ་རི་ཨིན་ཕོརསི་མེནཊ་བྱིནམ་ད་ལུ་ང་བཅས་ཀྱི་མི་ནི་མམ་བཱར་འདི་ང་བཅས་ཀྱིས་ནཱ་ལུ་ལ་ལུ་གིས་10 ཡུསི་འབད་འོང་། ལ་ལུ་12 ཡུསི་འབད་འོང་མས་ལགས། སོ་ཨ་ནི་འདི་ལྟ་ཡི་ལྟ་ཡི་ད་སོ་ཡར་གྱི་འདི་ང་བཅས་ཀྱིས་10 ཡུསི་འབད་བ་ཅིན་མར་གྱི་འདི་12 སྦེ་སྨོ་ལགས། ཨ་ནི་སྦེ་ཡུསི་འབད་འོང་ལགས། ཊོབ་དང་བོ་ཊམ་གྱི། སོ་ང་བཅས་ཀྱིས་ཨ་ནི་འདི་ཀི་ལིར་ཀ་བར་འདི་ལགས། སི་པེ་སིང་འདི་འབད་བ་ཅིན་ཀི་ལིར་ཀ་བར་འདི་ང་བཅས་ཀྱིས་ག་དེམ་ཅིག་བཞག་འོང་ལགས། ཨ་ནི་སི་ལེབ་ཀྱི་འབད་བ་ཅིན་ག་དེམ་ཅིག་བཞག་འོང་། ཨ་ནི་འདི་ནཱ་བུ་ཚུ་གིས་ཀོ་མེནཊ་འབད་ན་བཏུབ་གོ་ལགས། ག་དེམ་ཅིག། No! God, please, no! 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 ཅིག་ཨིན་ན། སོ་ང་བཅས་ཀྱི་སི་པེ་སིང་འདི་འབད་བ་ཅིན་100 དེ་ཅིག་བཞག་བཞགཔ་ཨིན་ལགས། ཨ་ནི་བཏུབ་གོ་ལགས། སོ་ཨ་ནི་འདི་ཊོབ་རི་ཨིན་ཕོརསི་མེནཊ་ལགས། ཨ་ནི་འདི་ང་བཅས་ཀྱིས་ཨ་ནཱ་ལས་ང་བཅས་ཀྱི་སི་ལེབ་ཀྱི་འདུག་པ་ཏེ་སྨོ་ལགས། ཨ་ནཱ་ལུ་ཌའི་མེན་ཤཱན་ག་དེམ་ཅིག་འདུག། སོ་ཨ་ནི་འདི་ང་བཅས་ཀྱིས་ཚུར་ཁ་ཐུག་ཨ་ནི་སི་ཊེར་ཀེསི་འདི་ཕར་ཚུར་ཁ་ཐུག་འབག་ནི་ལགས་བཏུབ་གོ་ལགས། སོ་ཨ་ནཱ་ལུ་ང་བཅས་ཀྱིས་ཀོ་པི་ཨེནཌ་པེསཊ་འབད་ནི་ལགས། ཀོ་པི་ཨེནཌ་པེསཊ་ཨ་ནི་འདི། ཨ་ནི་འདི་ག་དེ་སྨོ་སླབ་པ་ཅིན་ང་བཅས་ཀྱིས་པི་ལེན་བྲིཝ་ད་ལུ་སྨོ་ལགས། སེམ་སྦེ་ར་ད་རུང་ལོག་སྟེ་ར་བྲི་མི་དགོ་པས་ལགས། ག་ཅི་སྦེ་སླབ་པ་ཅིན་ང་བཅས་ཀྱི་པི་ལེན་ནང་ཡོད་མི་འདི་ང་བཅས་ཀྱིས་ག་ར་སི་ལེཀཊ་འབད་སྨོ་ལགས། སི་ཊེར་ཀེསི་གི་ལགས། སོ་ཨེ་ཀུ་རེཊ་ནཱ་པེསཊ་འབད་བཞག་པ་ཅིན་ཏེ་ཨ་ནི་ཀྲིག་ཀྲི་སྦེ་སྡོད་འོང་ལགས། ཏེ་ལཱ་ལོག་སྟེ་ལོག་སྟེ་བྲི་མི་དགོ་པས་ལགས། ཏེ་ལ་ལུ་གིས་འདི་ཕརསཊ་ང་བཅས་ཀྱི་པི་ལེན་ནང་ག་ར་བྲིས་སྨོ་ལགས། ཏེ་ད་རུང་ང་བཅས་ཀྱི་སེག་ཤ་ནིང་ཡོད་པ་ཏེ་སྨོ་ལགས། སི་ཊག་ཅར་གྱི་ཌོ་རིང་འབདཝ་ད་ལུ་ཨར་ཀི་ཊེཀཊ་དང་སི་ཊག་ཅར་འབདཝ་ད་ལུ་ཨར་ཀི་ཊེཀཊ་གིས་འབད་འབདཝ་གི་པི་ལེན་འདི་ང་བཅས་ཀྱི་སི་ཊག་ཅར་ནང་འབག་སྦེ་སོ་ཨ་ནཱ་ལུ་ཨིན་པུཊ་འབད་རུང་བཏུབ་པ་ཏེ་མ་པ་ཏེ། དེ་འབདཝ་ད་ང་བཅས་ཀྱིས་ཨ་ནི་བཟུམ་འབད་ནི་མེད། སི་ཊག་ཅར་གྱི་ཁོ་ར་གིས་ཌོ་རིང་འབད་ར་འབག་འོང་པ་ཏེ་སྨོ་ལགས། སོ་ཨ་ནི་འབདཝ་ད་ལུ་པི་ལེན་འདི་ཌའི་མེན་ཤཱན་འདི་སེམ་སྡོད་འོང་། དེ་འབདཝ་ད་ཊའིམ་ཝེསཊ་འགྱོ་ནི་མས་པ་ལགས། སོ་ཨ་ནི་འབད་ནི་འདི་གིས་ཨར་ཀི་ཊེཀཊ་གིས་འབད་མི་གི་ཨ་ཙི་ཨ་ནི་པི་ལེན་འདི་ང་བཅས་ཕར་ཨིན་པུཊ་འབད་དེ་ལས་ཨ་ནཱ་ལུ་ཀོ་ལམ་ག་ཏེ་འགྱོཝ་མས་ག་བིམ་འདི་ཚུ་ག་ཏེ་འགྱོཝ་མས་ག་སི་ལེབ་ཀྱི་རི་ཨིན་ཕོརསི་མེནཊ་ག་ཏེ་འདུག་ག་སི་ཊེར་ཀེསི་གི་ཨ་ནི་ཐོབ་ཐང་ག་ཏེ་ག་ཏེ་འདུག་ག་ཨ་ནི་བལྟ་སྦེ་ང་བཅས་ཀྱིས་ཨིན་པུཊ་འབད་ནི་འབད་བ་ཅིན་ང་བཅས་ཀྱིས་པི་ལེན་བཟོ་ནི་གི་ཊའིམ་ཝེསཊ་འདི་མི་འགྱོ་ནི་མས་པ་ལགས། སེབ་འབད་ཚུགས་པས་ལགས་སོ་སོ་གི་ལཱ་ནང་ལུ། སོ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཀོ་པི་པེསཊ་འབད་ཤེས་དགོཔ་གལ་ཆེ་དྲགས་ཅིག་ཨིན་བཏུབ་པ་ལགས། སོ་ཨ་ནི་སྦེ་ཨིན་ལགས། ང་བཅས་ཀྱི་སི་ལེབ་ཀྱི་འདི་ཊོབ་ཀྱི་འདི་ཨ་ནི་སྦེ་ཨིན། ཆུང་ཀུ་ཅིག་འབད་འབདཝ་ཨིན་ལགས། སོ་ནཱ་བུ་ཚུ་གིས་ལེགས་ཤོམ་འདུག་ཟེར་མནོ་དོ་ཅིག་འབད་བ་ཅིན་སབ་སི་ཀརའིབ་ཀོ་མེནཊ་ཅིག་འབད་གནང་ཟེར་ཞུ་ནི་ལགས། བཀའ་དྲིན་ཆེ།